སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་དེ་ནང་ལུ་ད་རིས་འབྲུག་གི་སྡེ་སྲིད་ཁྲི་རབས་21པ་གི་མཛད་པ་རྟོགས་བརྗོད་འདི་ཞུ་ནི་ལགས། ད་ཁ་ཙ་ཚུན་ཚོད་ཏེ་སྡེ་སྲིད་ཁྲི་རབས་20པ་གི་མཛད་བྱ་རྟོགས་བརྗོད་འདི་ཞུ་ཚར་ཡི་ལགས། ད་འབྲུག་གི་སྡེ་སྲིད་ཁྲི་རབས་21པ་ཏེ་མཚན་འདི་འབད་བ་ཅིན་དབུ་མཛད་སྐྱབས་ཆ་པ་ཟེར་ཞུ་དགོ་པས་ལགས། ད་ཨ་ནི་ཁ་ཙ་ཡང་ཞུ་ཡི་སྨོ་ཤིག་ལགས། སྡེ་སྲིད་ཁྲི་རབས་20པ་གི་སྐབས་འདི་ལུ་ཏེ་ད་སྡེ་པའི་གི་ཁྲི་ལུ་སྡེ་སྲིད་གཉིས་བྱོན་ནུག་ཟེར། ཨིན་རུང་གཉིས་སྦེ་བྱོན་ཏེ་སྡོད་པ་ར་དབུ་མཛད་སྐྱབས་ཆ་པ་འདི་ཏེ་དགོངས་པ་རྫོགས་སོ་ནུག་ཟེར། ད་དེ་འབདཝ་ད་ལུ་ཧེ་མ་གི་ནང་ལུ་སྡེ་སྲིད་ཀྱི་ཁྲི་ཐོག་ལུ་ཏེ་ཨ་ནི་སྦེ་བྱོན་མི་འདི་ཚུ་ལ་ལུ་ཏེ་སྡེ་སྲིད་ཀྱི་ཁྲི་རབས་ནང་ལུ་གྱངས་ཁ་ནང་ལུ་མ་ཚུད་པས་ལགས། ཏེ་ད་ད་རེས་ནཱ་ལས་མར་ལུ་ཏེ་དེ་ཚུ་ཁྲི་རབས་གྱངས་ཁ་ནང་ཚུདཔ་སྦེ་ཞུ་དོ་ལགས། ད་ཨ་ནི་འབད་ནི་འདི་གིས་ཧེ་མ་གི་རྒྱལ་རབས་འདི་ཚུ་ནང་ལུ་སྡེ་སྲིད་ཁྲི་རབས་55དང་ལྔ་སྦེ་མ་ཚུད་མི་འདི་ད་རེས་ཀྱི་འདི་ནང་ལུ་ཏེ་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ཟེར་མི་འདི་ནང་ལུ་སྡེ་སྲིད་ཁྲི་རབས་59ཚུད་དེ་ཡོད་པས་ལགས། ཨ་ནི་འབདཝ་ད་གཅིག་ཨ་ནི་ད་རེས་ཞུ་མི་གི་21པ་འདི་ཨིན་ལགས། ད་སྡེ་སྲིད་དབུ་མཛད་སྐྱབས་ཆ་པ་མཆོག་འདི་ཏེ་ཁོ་རའི་གི་ཏེ་མཚན་ཐོག་ལས་ཏེ་འབད་བ་ཅིན་ཏེ་ཁོ་རའི་གི་འཁྲུངས་ཡུལ་འདི་ཏེ་ད་ང་བཅས་ར་མི་ག་ར་མིང་དང་འདྲ་སྟེ་སྨོ་ལགས། དཔེ་འབད་བ་ཅིན་ཏེ་ད་ང་བཅས་ར་ག་ར་ཏེ་ད་ང་ར་ལས་ར་འགོ་བཙུགས་ཏེ་ཏེ་ལྕང་རྟ་མགྲིན་ཚེ་རིང་ཟེར་གཡུས་ལྕང་ལས་འབད་ནི་འདི་གིས་ཨ་ནི་སྦེ་སླབ་དོ་བཟུམ་སྦེ་སྡེ་སྲིད་དབུ་མཛད་སྐྱབས་ཆ་པ་ཟེར་གཡུས་ཀྱི་ཏེ་འཁྲུངས་ཡུལ་གྱི་མིང་དང་སྦྲགས་ཏེ་འདུག་པ་ལགས། ད་ཨ་ནི་འབད་ནི་འདི་གིས་མཚན་འདི་ཏེ་སྐྱབས་ཆ་པ་ལས་ཨིནམ་ཏེ་ད་དེ་གིས་ར་མཁྱེན་ཚུགས་པས་ཟེར་ཞུ་ནི། ཏེ་འཁྲུངས་ཡུལ་འདི་ཏེ་དེ་སྒང་ཏེ་ཆ་འོག་འདི་ད་ལྟོ་བཟུམ་སྦེ་ཏེ་མར་ཆུ་ཁ་མེན་པས་ལགས། ཐིམ་ཕུག་གི་ཆ་འོག་ལུ་སྡོད་ནུག། ཏེ་སྐྱབས་ཆ་ལས་ཨིནམ་ལས་བརྟེན་ཏེ་སྦེ་ཏེ་ད་འཁྲུངས་ཡུལ་དང་སྦྲགས་ཏེ་ཡོད་ནི་འདི་གིས་སྐྱབས་ཆ་ལས་ཨིནམ་ཧ་གོ་ཚུགས་པས། སྐྱབས་ཆ་ག་ཏེ་ལུ་སྐུ་འཁྲུངས་ཡི་ག་འདི་ཁ་གསལ་མིན་ནུག། ད་འཁྲུངས་ལོ་འདི་ག་ཅི་ཨིན་ན་ཏེ་ཡིག་ཆ་ཡང་ག་ཏེ་ཡང་འཁོད་འཁོདཔ་མིན་འདུག་ཟེར་ཞུ་ནི་ལགས། ཏེ་ཨིན་རུང་ཁོ་དབུ་མཛད་སྐྱབས་ཆ་པ་ཟེར་འཁྲུངས་ཡུལ་སྐྱབས་ཆ་ལས་འབད་མི་འདི་སྐུ་ན་ཆུང་ཀུ་གི་སྒང་ལས་གྲྭ་ཚང་དགེ་འདུན་པའི་གི་སྡེ་ནང་ལུ་དགེ་སློང་སྦེ་ཏེ་བྱོན་ཏེ་སྦེ་ཏེ་སྐུ་ཡོན་དང་དཔལ་ལྡན་འབྲུག་པའི་གི་སྒྲིག་ལམ་ཆོས་གསུམ་གྱི་སྦྱང་བ་འདི་ཚུ་ཏེ་མཐར་ཐུགཔ་སྦེ་ཏེ་དེ་སྦེ་མཛད་དེ་སྦེ་བཞུགས་གནངམ་མ་ཚད་དེ་ལས་དཀྱིལ་འཁོར་གྱི་དབྱངས་ཐིག་འདི་ཚུ་དེ་ལས་ད་ང་བཅས་ར་རི་མོ་བྲི་ནི་འདི་ཚུ་ལས་མཁས་པ་སྦེ་བཞུགས་མི་ཅིག་ཨིན་དོ་མས་ལགས། དེ་ལས་སྐུ་འཆམ་གནང་ནི་ལུ་མཁས་པའི་གི་ཕུལ་དུ་ཕྱིནམ་སྦེ་ཏེ་ཨ་ནི་སྦེ་བཞུགས་ཏེ་ཡོདཔ་མ་ཚད་ཏེ་གྲྭ་ཚང་གི་དབུ་མཛད་ཀྱི་གོ་གནས་ལུ་ཚུན་ཚོད་ལུ་ཏེ་དེ་སྦེ་བྱོན་ཏེ་སྦེ་དབུ་མཛད་མཛད་དེ་སྦེ་བཞུགས་ནི་འདི་གིས་ཏེ་ཁོ་ལུ་དབུ་མཛད་སྐྱབས་ཆ་པ་ཟེར་ཞུ་མི་འདི་དེ་ཨིན་མས་ལགས། ཁོ་རའི་གོ་གནས་དང་འཁྲུངས་ཡུལ་སྦྲགས་ཏེ་སྦེ་དེ་སྦེ་བཞུགས་ཏེ་སྡོད་ནུག་ཟེར་ཞུ་ནི། ད་སྡེ་སྲིད་ཁྲི་རབས་19པ་སངས་རྒྱས་བསྟན་འཛིན་མཆོག་འདི་1792གནམ་ལོ་ཆུ་བྱི་ཟླཝ་12པ་ནང་ལུ་སྐུ་སྙུང་སྟེ་སྦེ་སྡེ་ཁྲི་ལས་དགོངསམ་ཞུཝ་ད་ལུ་ཁོ་གི་ཚབ་མ་སྦེ་ཏེ་སྡེ་པའི་གི་ཁྲི་ལུ་སྡེ་སྲིད་ཁྲི་རབས་20པ་འདི་གི་ཁྲི་ཐོག་ལུ་ཁོ་རའི་གི་སྐུ་ཚ་ངོ་མ་ཁོ་རའི་གི་ནུ་གཅུང་གི་ཏེ་བུ་མས། ང་བཅས་ཕལ་སྐད་ནང་ཞུ་བ་ཅིན་ཏེ་ཨ་ནི་བཀས་བཀོད་ཨིན་ཟེར། ཁོ་རའི་ནུ་གཅུང་གི་བུ་སྐུ་ཚ་ངོ་མ་བཀྲ་ཤིས་རྣམ་རྒྱལ་འདི་ཏེ་ཁོ་ར་གིས་བཏོན་ཏེ་སྦེ་ཏེ་བཀལ་ནི་འདི་གིས་ཤུལ་ལས་ཟླཝ་དག་པ་ཅིག་གི་རྒྱབ་ལས་ཏེ་ང་བཅས་ར་ཆགས་སྡང་ཕྱོགས་རིས་ལུ་བརྟེན་ཏེ་སྦེ་སྡེ་སྲིད་ཁྲི་རབས་19པ་ཁོ་ར་གིས་བཀལ་ད་ནི་འདི་གིས་ཏེ་དེ་སྒང་དབུ་མཛད་སྐྱབས་ཆ་པ་འདི་ཏེ་ཨ་ནི་སྦེ་སྡེ་སྲིད་ཁྲི་རབས་20པ་སྦེ་ཏེ་སྡེ་སྲིད་ཁྲི་རབས་20པའི་གི་ཁྲི་ཐོག་ལུ་མི་ངོམ་གཉིས་སྦེ་ཁ་ཙ་ཞུ་ཡི་སྨོ་ལགས། ཨ་ནི་སྦེ་བྱོན་དགོ་མི་རྒྱུ་མཚན་འདི་ཨིན་མས་ལགས། དེ་སྒང་ཏེ་ཟླཝ་དག་པ་ཅིག་གི་རྒྱབ་ལས་ཏེ་སྡེ་སྲིད་ཁྲི་རབས་20པ་སངས་རྒྱས་བསྟན་འཛིན་འདི་ཏེ་19པ་འདི་མས་ས་ལགས། 19པ་འདི་གཤགས་པའི་གི་ཤུལ་ལུ་སྡེ་སྲིད་ཁྲི་རབས་20པ་སངས་རྒྱས་བསྟན་འཛིན་ཁོ་རའི་གི་ཚ་བོ་འདི་བཀལ་ཏེ་སྦེ་འབད་བའི་སྐབས་དེ་ལུ་ཟླཝ་དག་པ་ཅིག་ལས་དབུ་མཛད་སྐྱབས་ཆ་པ་འདི་སྡེ་སྲིད་ཀྱི་ཁྲི་ལུ་བཀོད་དེ་སྦེ་ཁྲི་གཅིག་ལུ་སྡེ་པ་གཉིས་སྦེ་ཏེ་བྱོན་དགོ་མི་འདི་དེ་ཨིན་མས་ཟེར་ཞུ་ནི་ལགས། ད་གདན་ས་ལྕགས་རི་གི་གསུང་ཆོས་ལུ་ཏེ་བྱོན་ཡི་ཟེར་མས། དེ་གི་སྐབས་དེ་ལུ་ཁོ་དབུ་མཛད་ཀྱི་གོ་གནས་ལུ་བཞུགས་ནི་འདི་གིས་སྡེ་སྲིད་དབུ་མཛད་སྐྱབས་ཆ་པའི་གི་སྐོར་ལས་ཏེ་དུས་ཚོད་འདི་ཚུ་ཏེ་ང་བཅས་ར་ཕར་འབྲུག་གི་མཁན་ཆེན་ཁྲི་རབས་རིམ་བྱོན་གྱི་ཏེ་མཛད་རྣམ་འདི་ཚུ་ནང་ལས་བཀོད་བཀོད་དེ་སྦེ་ཡོད་ལགས། དུམ་གྲ་རེ་ཏེ་དུས་མཚུངས་ཀྱི་མཁྱེན་རབ་རྣམ་ཐར་འདི་ཚུ་དང་ལོ་རྒྱུས་ཡིག་ཆ་གཞན་ག་ཏེ་ལས་ཏེ་ལ་ལུ་ནང་ལུ་བཀོད་དེ་ཡོད་རུང་ཏེ་གསལ་ཏོག་ཏོ་སྦེ་ཏེ་ཐོན་ས་ལུ་ཏེ་ལ་ལུ་མཇལ་ཚུགས་རུང་ལ་ལུ་གིས་མ་མཇལ་འོང་ཟེར། སྡེ་སྲིད་དབུ་མཛད་སྐྱབས་ཆ་པ་གི་ལོ་རྒྱུས་འདི་ཚུ་གསལ་ཏོག་ཏོ་སྦེ་ག་ཏེ་ལས་ཏེ་བཀོད་བཀོདཔ་ད་འདི་ཚུ་མ་མཇལ་ཏེ་འབད་ས་ཅིག་རུང་མཁན་ཆེན་ཁྲི་རབས་18པ་འཇམ་དབྱངས་རྒྱལ་མཚན་1743དང་1813གྱི་ཏེ་ བར་ན་ལུ་ཏེ་ཁོ་གི་རྣམ་ཐར་ནང་ལས་འབད་བ་ཅིན་མཁན་ཆེན་ཆུ་བོ་འདི་རྡོ་རྗེ་སློབ་དཔོན་མཛད་དེ་སྦེ་བཞུགསཔ་ད་ལུ་སྡེ་པ་དབུ་མཛད་སྐྱབས་ཆ་པ་གདན་ས་ལྕགས་རི་གི་གསུང་ཆོས་ལུ་ཕེབས་པའི་གི་ལོ་རྒྱུས་འདི་ཚུ་ཐོན་ནི་ཡོད་ཟེར་ཞུ་ནི་ལགས། ད་ཨ་ནི་གི་དུམ་གྲ་ཅིག་ཧ་གོ་ཚུགས་པས་ཟེར། ད་སྡེ་སྲིད་དབུ་མཛད་སྐྱབས་ཆ་པ་འདི་ཏེ་དེ་སྒང་ཁོ་གོ་གནས་གྲྭ་ས་གི་དབུ་མཛད་འབད་ནི་འདི་གིས་ཏེ་ཡར་གདན་ས་ལྕགས་རི་ལུ་གསུང་ཆོས་ལུ་ཕེབས་པའི་གི་ལོ་རྒྱུས་འདི་ཚུ་ཨ་ནི་སྦེ་ཐོན་ནི་ཡོད་ནི་འདི་གིས་ཏེ་ཕར་འབྲུག་གི་མཁན་ཆེན་ཁྲི་རབས་གསལ་བའི་མེ་ལོང་ནང་ལུ་དུམ་གྲ་ཅིག་བཀོད་དེ་ཡོད་ཟེར་ཞུ་ནི་ལགས། ད་སྡེ་སྲིད་ཀྱི་ཁྲི་ལུ་ལོ་ངོ་གསུམ་དེ་ཅིག་བཞུགས་ཡོད་རུང་ཏེ་བསོད་ནམས་རྒྱལ་མཚན་ཟེར་ཏེ་མཚན་གཉིས་སྦེ་ཞུཝ་མས། བསོད་ནམས་རྒྱལ་མཚན་བཀྲ་ཤིས་རྣམ་རྒྱལ་ཟེར་མི་འདི་ཏེ་སྡེ་ཁྲི་ཟུང་འབྲེལ་ལུ་བྱུང་སྟེ་སྦེ་བཞུགས་ཏེ་ཡོད་ནི་འདི་གིས་སྡེ་སྲིད་དབུ་མཛད་ཀྱི་ཏེ་ལོགས་སུ་བཀོད་བཀོདཔ་ཅིག་ག་ནི་ཏེ་མཇལ་ས་ལུ་མིན་འདུག་ཟེར་ཞུ་ནི། ཏེ་སྡེ་སྲིད་ངོ་མ་འདི་ཏེ་ཧེ་མ་ལས་ཡར་ལས་སྡེ་སྲིད་19པ་གི་ཚའོ་བཀྲ་ཤིས་རྣམ་རྒྱལ་འདི་བསྐོས་ད་ནི་འདི་གིས་ཁོ་ཡང་སྡེ་པའི་ཁྲི་ལུ་བྱོན་ཏེ་འབད་ས་ཅིག་རུང་དབུ་མཛད་སྐྱབས་ཆ་པ་འདི་ཏེ་སྡེ་སྲིད་ལུ་བྱོན་མི་གི་མཛད་པ་ལོགས་སུ་སྦེ་བཀོད་བཀོདཔ་མེད་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཁོང་གཉིས་ཀྱི་ཧེ་མ་ཁོ་བསྐོས་ཁོང་གཉིས་འབདཝ་ད་དང་པ་འདི་སྡེ་སྲིད་ཏེ་འདི་ཧེ་མ་སྡེ་སྲིད་མི་ངོམ་གཉིས་བྱོནམ་ད་དབུ་མཛད་སྐྱབས་ཆ་པ་འདི་ལུ་ཤུལ་ལས་སྦེ་བཀོད་བཀོདཔ་འབད་ནི་འདི་གིས་ཁོ་གིས་འདི་ལོ་རྒྱུས་གསལ་ཏོག་ཏོ་ཅིག་སྦེ་མ་བཀོད་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་སྡེ་སྲིད་དབུ་མཛད་སྐྱབས་ཆ་པ་འདི་ཏེ་སྐུ་ཚེ་ཐ་མ་ལུ་ལྷོདཔ་ད་ལུ་རྡོ་རྗེ་སློབ་དཔོན་འཇམ་དབྱངས་རྒྱལ་མཚན་མཆོག་གིས་དེ་སྒང་མདོ་སྡེ་བྲག་ལུ་བཞུགསཔ་ད་ལུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྡེ་སྲིད་དབུ་མཛད་སྐྱབས་ཆ་པ་ཏེ་སྐུ་ཤུགས་སྦེ་སྙུང་སྟེ་སྦེ་རྡོ་རྗེ་སློབ་དཔོན་ནི་གདན་འདྲེན་ཞུ་ཞིནམ་ལས་ཚུར་སྐུ་རིམ་ག་དེ་སྦེ་སྒྲུབ་རུང་ར་ཏེ་སྐུ་ཡི་སྙུང་གཞི་དྭངས་མ་ཚུགས་པར་སྦེ་ཏེ་དགོངས་པ་རྫོགས་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་སྡེ་སྲིད་ཁྲི་རབས་21པའི་བྱོན་མི་གི་ཏེ་ལོ་ཚིགས་ངོ་མ་འདི་དུས་ཚོད་ངོ་མ་འདི་འབད་བ་ཅིན་ཆོས་འབྱུང་དང་རྒྱལ་རབས་འདི་ཚུ་ནང་ལུ་1796 1796 ཟེར། དེ་ལས་92 ལོ་99 ལོ་ཟེར་ཏེ་ལ་ལུ་ཅིག་ནང་ཨ་ནི་སྦེ་བཀོད་དེ་ཡོད་དོ་མས་ལགས། ཏེ་ཨ་ནི་སྦེ་བཀོད་དེ་ཡོད་རུང་སྡེ་སྲིད་དབུ་མཛད་སྐྱབས་ཆ་པ་མཆོག་འདི་1792 གནམ་ལོ་ཆུ་བྱི་གི་ལོར་སྡེ་ཁྲི་འདི་ལུ་ཚར་གཅིག་བསྐོས་ཏེ་སྦེ་ཏེ་1795 གནམ་ལོ་ཤིང་ཡོས་ཀྱི་ལོ་ཡི་གི་གསོལ་ཐབ་སྤུ་ན་ཁ་ལུ་བྱོན་མི་མ་བྱོན་མི་གི་ཧེ་མ་ཨིན་པས་ལགས། ཐིམ་ཕུག་ལུ་སྦེ་གཤགས་སོངམ་ལས་བརྟེན་ཏེ་སྦེ་སྡེ་པའི་གི་ཁྲི་ལུ་ལོ་གསུམ་བཞུགས་ཏེ་ཡོད་ནི་འདི་གིས་1792 དང་95 སྦེ་བརྩི་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་ཏེ་གྱངས་ཁ་རྩིས་ལུགས་འདི་སྡེ་སྲིད་ཁྲི་རབས་19པ་མི་དབང་སངས་རྒྱས་བསྟན་འཛིན་ཚུན་མ་འདྲཝ་མེད་རུང་སྡེ་སྲིད་ཁྲི་རབས་20པ་གི་སྐབས་ལས་སྡེ་སྲིད་ཀྱི་ཁྲི་ལུ་ཏེ་སྐུ་ངོ་གཉིས་བྱོན་ནི་ཡོད་ནི་འདི་གིས་ཏེ་མ་འདྲཝ་ཨ་ནི་ཁ་ལས་ཏེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། སྡེ་སྲིད་ཁྲི་རབས་ཏེ་20པ་གི་སྐབས་ལས་ཏེ་སྡེ་པའི་གི་ཁྲི་ལུ་མི་ངོམ་ཏེ་སྐུ་ངོ་གཉིས་སྦེ་བྱོན་ནི་འདི་གིས་ཏེ་མ་འདྲཝ་སྦེ་ཐོན་མི་འདི་ཨ་ནི་ཁ་ལས་སྦེ་མར་དུས་ཚོད་ཨ་ནི་མར་འགོ་བཙུགས་ནུག་ཟེར་ཞུ་ནི། སྡེ་སྲིད་དབུ་མཛད་སྐྱབས་ཆ་པ་འདི་ཏེ་འབྲུག་གི་ཆོས་འབྱུང་དང་རྒྱལ་རབས་ལ་ལུ་ཅིག་ནང་ལུ་སྡེ་སྲིད་ཁྲི་རབས་19པ་སངས་རྒྱས་བསྟན་འཛིན་གྱི་ཤུལ་ལས་ར་ཏེ་གྲྭ་ས་གི་བསྐོ་བཞག་གནང་ཡོདཔ་སྦེ་རྩིས་ཏེ་སྦེ་ཁྲི་རབས་20པ་སྦེ་བཀོད་དེ་ཡོད་རུང་ཏེ་སྡེ་སྲིད་ཁྲི་རབས་19པ་སངས་རྒྱས་བསྟན་འཛིན་མ་གཤགསཔ་ལས་ར་ཏེ་ཁོ་རའི་གི་སྐུ་ཚའོ་བཀྲ་ཤིས་རྣམ་རྒྱལ་འདི་ཏེ་སྡེ་པའི་གི་ཁྲི་ལུ་བསྐོས་ཏེ་སྦེ་དེ་སྦེ་བསྐོས་གནང་ནི་འདི་གིས་ཏེ་དུས་མཚུངས་ཀྱི་ཡིག་ཆ་འདི་ཚུ་ནང་ལུ་ཁ་གསལ་ཡོད་ནི་འདི་གིས་དབུ་མཛད་སྐྱབས་ཆ་པ་འདི་སྡེ་སྲིད་ཁྲི་རབས་21པ་སྦེ་ར་བརྩི་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འབྲུག་པའི་གི་སྡེ་སྲིད་ཁྲི་རབས་21པ་གི་ལོ་རྒྱུས་འདི་ཏེ་མ་པ་ཨིན་ནི་འདི་ད་ཁོ་གང་མེད་མ་བཞུགས། ཏེ་དེ་སྒང་བྱིའུ་ནང་འཁྲུག་འདི་ཚུ་ལོང་སྦེ་འབད་ནི་འདི་གིས་ཏེ་སྡེ་པའི་གི་ཁྲི་ལུ་ཏེ་མཛད་པ་འཕྲིན་ལས་འདི་རྒྱས་པའི་རྒྱས་རྒྱས་སྦེ་ཏེ་བསྐྱངས་གནང་གནངམ་ད་ཏེ་མཛད་བྱ་འདི་ཚུ་གནམ་མེད་ས་མེད་ཅིག་རྒྱས་པ་ག་ནི་ཡང་མིན་འདུག་ལགས། ཨིན་རུང་སྡེ་པའི་གི་ཁྲི་ལུ་བྱོན་མི་གི་སྡེ་པའི་གི་སྡེ་སྲིད་ཀྱི་ཁྲི་གི་རིམ་པ་འདི་ཚུ་ཁྲི་རབས་གྱངས་ཁ་འདི་ཚུ་ཡར་དང་མར་དུམ་གྲ་རེ་ཏེ་འགྱོ་མི་འདི་གནད་འདི་ངོ་མ་འདི་དུས་ཚོད་ཨ་ནི་སྐབས་ལུ་སྡེ་སྲིད་ཀྱི་ཁྲི་ལུ་ཏེ་མི་སྐུ་ངོ་གཉིས་བྱོན་ནི་འདི་གིས་ཏེ་ཡར་དང་མར་ཡར་སོང་མི་འདི་རྒྱུ་མཚན་ངོ་མ་འདི་ཨ་ནི་ཨིན་པས། ཏེ་ཨ་ནི་ཚུ་ག་ར་གིས་མཁྱེན་དགོཔ་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་འབདཝ་ད་ཏེ་འབྲུག་གི་སྡེ་སྲིད་ཏེ་ཁྲི་རབས་ཀྱི་ལོ་རྒྱུས་སྡེ་སྲིད་ཁྲི་རབས་21པ་གི་ལོ་རྒྱུས་འདི་ཨ་ནེམ་ཅིག་སྦེ་ཏེ་བཅུད་བསྡུས་ཏེ་སྦེ་ཞུ་ཚར་ཡི་ཟེར་ཞུ་ནི་ལགས། ལགས་སོ།